ལགས་ལགས། མི་རྗེ་ཚོགས་དཔོན་བཀའ་དྲིན་ཆེ་ལགས། ངེ་གི་འདི་དོན་ཚན་117པ་ནང་ཨིན་ཟེར་ཞུ་ནི་ལགས། ད་ལྟོ་གི་དོན་ཚན་ནང་ལུ་ར། ད་ཨ་ནི་ནང་ལུ་ཐད་ཀར་དུ་མ་ཞུ་བའི་ཧེ་མ་ལུ་ང་ར་གི་ཨ་ནི་སྤྱིར་བཏང་གི་ཚིག་འདི་ཅིག་འདི་ཅིག་ཞུ་བ་ཅིན་ལགས། ད་ང་ར་འདི་ཨ་ནི་ད་རེས་ཀྱི་བཅའ་ཁྲིམས་འདི་གསུང་གྲོས་གནངམ་ད་ལུ་ཏེ་སེམས་ཅིག་གནམ་མེད་ས་མེད་དགའ་ཡི་ཟེར་ཞུ་ནི་ལགས། ཏེ་འདི་གི་ལོ་རྒྱུས་ཅིག་ཆུང་ཀུ་ཅིག་མ་པ་ཚིག་ཅིག་ཞུ་བ་ཅིན་ཏེ་མ་འགྲིག་པའི་གི་རྟེན་འབྲེལ་ཅིག་ཨིན་པས་ཟེར་མནོ་ཡི། དེ་ཡང་ག་ཅི་ལས་བརྟེན་ཏེ་ཨིནམ་ཟེར་བ་ཅིན་མ་པ་ཨ་ནི་ང་བཅས་ར་ད་རེས་Biodiversity Center ལོ་ཏེ་Gene Bank ལོ་ཟེར་ད་རེས་ང་བཅས་ཀྱི་སྐྱེ་ལྡན་རིགས་རྒྱུན་གྱི་ལྟེ་བ་དེ་ལས་ང་བཅས་ར་རིགས་རྒྱུན་གྱི་ལྟེ་བ་ཟེརཝ་ད་ལུ་ད་ཨ་ནི་འདི་སྒང་ལུ་ང་བཅས་ཀྱིས་གཞི་བཙུགས་འབདཝ་ད་ལུ་ཏེ་ནེ་དར་ལེནཌ་གཞུང་གི་གྲོགས་རམ་གྱི་འགོ་འདྲེན་འཐབ་མི་ཏེ་ལས་འགུལ་གྱི་འགོ་དཔོན་སྦེ་ང་གིས་ཕྱག་ཞུ་ཡི་ལགས། ད་ཨ་ནི་འབདཝ་ད་ལུ་སོ་ནམ་ལྷན་ཁག་དང་གཅིག་ཁར་ལུ་ཏེ་ཨ་ནི་གནམ་ལོ་1997 98 ལས་ཏེ་ཨ་ནི་ཏེ་Biodiversity Center དང་Gene Bank འདི་ཏེ་ལས་རིམ་འགོ་དཔོན་འདི་གཞི་བཙུགས་འབདཝ་ད་ལུ་ཏེ་ང་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ཏེ་ད་རེས་ང་བཅས་ར་གི་ཨ་ནི་གི་Biodiversity Center ང་བཅས་ཀྱི་ཏེ་སྐྱེ་ལྡན་རིགས་སྣ་གི་ཏེ་ལཱ་འདི་ཚུ་ད་རེས་གནམ་མེད་ས་མེད་གོང་འཕེལ་འགྱོཝ་ད་ལུ་ཏེ་རང་ལུ་ཏེ་གནམ་མེད་ས་མེད་ཀྱི་སེམས་དགའ་ཚོར་ཅིག་སྦོམ་ཏེ་བྱུང་ཡི་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ཨ་ནི་ལས་ཀྱི་བརྟེན་ཏེ་གིས་སྦེ་2003 ལུ་ཏེ་བཅའ་ཁྲིམས་འདི་འོང་དགོ་མི་འདི་ཡང་དེ་ལས་འོངམ་ཨིན་པས་ལགས། ཏེ་ཨ་ནི་འབདཝ་ད་ལུ་ད་རེས་བཅའ་ཁྲིམས་ཧེ་མ་གཞན་པ་གིས་མ་ཚད་ད་རེས་བསྐྱར་བཟོ་འབདཝ་ད་ལུ་ད་ཧེ་མ་དང་ཕྱདཔ་ད་ལུ་གནམ་མེད་ས་མེད་ཀྱི་ད་ང་བཅས་འདི་ནང་ལུ་རིག་པ་དང་ཏེ་འཛིན་སྐྱོང་འཐབ་ཐངས་ཏེ་འདི་ཚུ་ཡང་ཏེ་ཚན་རིག་གི་ཐོག་ལས་གནམ་མེད་ས་མེད་གོང་འཕེལ་འགྱོཝ་ད་ལུ་ཏེ་སེམས་དགའ་དགོ་པའི་གི་གཞི་ཅིག་ངོ་མ་ཨིན་པས་ཟེར་ཞུ་ནི། ད་ད་ལྟོ་ནཱ་དོན་ཚན་117པ་ལུ་ཐད་ཀར་དུ་ཞུ་བ་ཅིན་ལགས། ད་ཚོགས་ཆུང་གི་ཁ་ཐུག་ལས་ཨ་ནཱ་ལུ་དོགས་སེལ་ཅིག་གནང་ཚུགས་པ་ཅིན་ཟེར་ཞུ་ནི་ལགས། ད་འདི་ནང་ལུ་ག་དེ་སྦེ་བཀོད་དེ་འདུག་ཟེར་བ་ཅིན་རྒྱལ་ཁམས་ཀྱི་ཏེ་སྲུང་སྐྱོང་ནགས་ཚལ་ཟེར་State Reserve Forest མས་པ་ལགས། དེ་དང་རང་བཞིན་ས་ཁོངས་མེན་པའི་གི་ས་ཁོངས་མེན་མི་ལས་བསྡུ་ལེན་འབད་ཡོད་པའི་གི་ex situ collection འབད་བའི་གི་རིགས་རྒྱུན་ཐོན་སྐྱེད་ཀྱི་ཐོན་ཁུངས་ཚུ་ཞིབ་འཚོལ་དང་ཚོང་འབྲེལ་དང་བཀོལ་སྤྱོད་ལས་བརྟེན་པའི་གི་དངུལ་གྱི་ཁེ་ཕན་ཚུ་འབྲུག་གི་ཐོབ་ཅིག་དང་ཁེ་ཕན་བགོ་བཤའ་གི་མ་དངུལ་ནང་ལུ་བཙུགས་དགོ་ཟེརཝ་ད་ལུ་ད་ང་ར་གི་ཨ་ནི་དྲི་བ་འདི་ལགས། ད་རྒྱལ་ཁམས་ཀྱི་སྲུང་སྐྱོང་ནགས་ཚལ་ལས་ཐོན་པའི་གི་ཁེ་ཕན་འདི་ད་ཨ་ནི་དང་འབྲེལ་བའི་གི་ཁེ་ཕན་འདི་ཏེ་ང་བཅས་ར་གི་ཨ་ནི་ཏེ་འབྲུག་གི་ཐོབ་ཅིག་དང་ཁེ་ཕན་བགོ་བཤའ་གི་མ་དངུལ་ནང་བཙུགས་དགོ་ཟེར་རུང་འདི་སྟབས་མ་བདེཝ་ཅིག་ང་གིས་མ་མཇལ་ཟེར་ཞུ་ནི་ལགས། ཏེ་རྒྱལ་ཁམས་ཀྱི་ཏེ་ནགས་ཚལ་ནང་ལུ་འདི་ལཱ་འབད་དེ་གིས་སྦེ་ག་ཅི་ར་འབད་དེ་འབད་རུང་ད་ཨ་ནི་ནང་ལས་ཐོན་པའི་གི་ཏེ་ཁེབ་ས་གི་བགོ་བཤའ་འདི་འདི་ནང་བཙུགས་རུང་མ་བཏུབ་ཅིག་མིན་འདུག་ཟེར་ཞུ་ནི་ལགས། དེ་འབདཝ་ད་ལུ་ཨ་ནི་རང་བཞིན་ས་ཁོངས་མེན་པ་མེན་མི་ལས་བསྡུ་ལེན་འབད་བའི་གི་ཟེརཝ་ད་ལུ་ད་ཨ་ནི་ནང་ལུ་འདི་མང་ཤོས་ར་སྒེར་གྱི་མེན་པས་ག་ཟེར་ཞུ་ནི་ལགས། སྒེར་གྱི་ཁ་ཐུག་ལས་མེན་པས་ག་ཟེར་ཨ་ནི་ex situ collection conservation འདི་ཚུ་འདི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ཏེ་རོགས་སྒེར་སྡེ་གི་ཁ་ཐུག་ལས་ཕྱག་ལཱ་འདི་ཁོང་ར་གིས་གནང་འབདཝ་ད་ལུ་ད་འདི་གི་ཁེ་ཕན་འདི་ཚུ་ཡང་ཏེ་ག་ར་ད་མ་པ་བགོ་བཤའ་འདི་ག་དེམ་ཅིག་རྐྱབ་དགོ་རྐྱབ་སྟེ་སྦེ་ཕུལ་ནི་ཨིན་ན། ད་ཨ་ནི་འབདཝ་ད་ལུ་ངེ་གི་དོགས་པ་འདི་ཏེ་ས་སྦྱང་འབད་རུང་ཡང་རོགས་ང་བཅས་ར་གི་ཚན་རིག་གི་ཁྱད་ཆོས་འདི་ནང་ལུ་རང་བཞིན་སྲུང་སྐྱོབ་ནང་ལུ་སྐྱེ་ལྡན་རིགས་རྒྱུན་ནང་ལུ་ཏེ་གནམ་མེད་ས་མེད་ཀྱི་ཁྱད་ཆོས་དང་སྤྲོ་བ་ལེན་ཏེ་གིས་སྦེ་ཏེ་ཨ་ནི་བཟུམ་གྱི་ཁོང་ར་ཕྱག་ལཱ་གནང་མི་འདི་ཚུ་གིས་ཏེ་དེ་སྦེ་སྤྲོ་བ་གི་ཐོག་ལས་མཛདཔ་ད་ལུ་ད་འདི་གི་ཁེ་ཕན་འདི་ཚུ་ཡང་གཞུང་ལུ་བགོ་བཤའ་རྐྱབ་དགོ་ཟེར་སླབ་དོ་བཟུམ་སྦེ་ང་གིས་དེ་སྦེ་ཚོར་ཡི་ལགས། ཏེ་དེ་སྦེ་མེན་པ་ཅིན་འདི་ཏེ་ང་གིས་གོ་ཏེ་ཡང་ཅིན་འཛོལ་ཏེ་འགྱོ་འོང་ག་མི་ཤེས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ད་ཨ་ནི་རང་བཞིན་ས་ཁོངས་མེན་མི་ལས་བསྡུ་ལེན་འབད་བའི་གི་ད་ཨ་ནི་ལས་ཀྱི་འབད་བའི་གི་ཞིབ་འཚོལ་དང་ཚོང་འབྲེལ་གྱི་ཏེ་བཀོལ་སྤྱོད་ལས་བརྟེན་པའི་གི་མ་དངུལ་གྱི་ཁེ་ཕན་འདི་ཚུ་ཏེ་འབྲུག་གི་ཏེ་ཐོབ་ཅིག་དང་ཁེ་ཕན་གྱི་བགོ་བཤའ་ནང་ཏེ་བཙུགས་དགོ་ཟེར་མི་འདི་ཏེ་དེ་སྦེ་ར་ཨིན་ན་ཟེར་ཨ་ནི་ཅིག་ཚོགས་ཆུང་གི་ཁ་ཐུག་ལས་ཏེ་འདི་བཙུགས་དགོཔ་ཨིན་པ་ཅིན་ཏེ་འདི་ཡང་ཏེ་ཁོང་གིས་འདི་ཡང་འདི་ནང་ལུ་བཙུགས་དགོ་པའི་གི་དོན་དག་འདི་ག་ཅི་ཨིན་ན་ཟེར་ཨ་ནི་ཅིག་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་སོ།